ལགས། སྒྲ་མི་རྩེ་ནགས་ཚལ་གྱི་འཐུས་མི་ལུ་དྲི་བ་11པ་བཀོད་ནི་གི་གོ་སྐབས་འཐུས་མི་ལུ་ཕུལ་གེ་ལགས། དྲི་བ་འདི་བཀོད་ད། ལགས་བཀའ་དྲིན་ཆེ་ལགས། ཏེ་མ་པ་ང་བཅས་ར་སྲོག་དང་འབྲེལ་བའི་གི་ཞབས་ཏོག་འདི་ཏེ་ག་ཏེ་ལས་འབད་དེ་འབད་རུང་ཕུལ་དགོཔ་ཅིག་ཨིན་མས། ཏེ་ད་རེས་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཕུལ་སྲོལ་ཡོད་མི་འདི་ཏེ་ས་གོ་གིས་སྦེ་ཏེ་ཡར་ལྟག་པ་ལུ་སྤོ་ཡི་ཟེར་ཏེ་ང་བཅས་ཀྱིས་འདི་ཞབས་ཏོག་ཞུ་ཡང་མ་ནུག། ཏེ་དེ་འབདཝ་ད་རོགས་ཞབས་ཏོག་ཞུ་མི་འདི་ཚུ་གིས་ང་བཅས་ལུ་གསུང་མི་དང་འཁྲིལ་བ་ཅིན་ཏེ་ལྟག་པ་ལུ་སྤོ་ཞིནམ་ལས་ཏེ་དུམ་གྲ་རེ་སྟབས་མ་བདེཝ་འདུག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་སྟབས་མ་བདེཝ་ཡོད་མི་འདི་ཚུ་ཏེ་ད་རེས་སྲོག་གི་ཞབས་ཏོག་རྐྱངམ་ཅིག་ཡར་སྤོ་འབདཝ་ད་ལུ་ཏེ་གཞན་མི་གི་ཞབས་ཏོག་འབྲེལ་བ་ཡོད་པའི་གི་ཞབས་ཏོག་འདི་ཚུ་ཡར་ལུ་མིན་འདུག་ཟེར་མས་པ་ལགས། ད་ཏེ་ང་གིས་ཨིང་སྐད་ནང་སྦེ་ཞུ་དགོ་པས། ཏེ་ཨ་ནི་OPD་ལོ་ཕར་མ་སི་ལོ་CTOPD་ཟེར་ད་ཨ་ནི་ཚུ་འདི་ཏེ་ཡར་ལུ་མིན་འདུག་མས་པ་ལགས། ཏེ་ཨིན་རུང་མེན་རུང་ཡར་སྲོག་གི་ཏེ་སྨན་བཅོས་འབད་ནི་རྐྱངམ་ཅིག་སྦེ་འབདཝ་ད་ཏེ་སྲོག་འདི་སྨན་བཅོས་འབད་བའི་སྐབས་ལུ་ཏེ་དེ་དང་འབྲེལ་བའི་གི་ཞབས་ཏོག་ཞུ་དགོཔ་ལེ་ཤ་ཡོདཔ་འདྲས་ལགས། དང་པ་ར་ཏེ་ད་རང་གི་ཏེ་པྲེ་ཤར་ཡང་བལྟ་དགོ་པས། དེ་ལས་ཁྲག་གི་ཏེ་དབྱེ་ཞིབ་ཡང་འབད་དགོ་པས། དེ་ལས་ཡང་ལ་ལུ་ཨེགསི་རེ་ཟེར་ད་ཨ་ནི་ཚུ་ཡང་ཏེ་འབད་དགོཔ་ལེ་ཤ་ཡོད་དོ་འདྲས་ལགས། ད་ཨ་ནི་སྦེ་འབདཝ་ད་ཏེ་ཡར་ལུ་མེད་འབདཝ་ད་ཏེ་སྲོག་གི་དོན་ལས་སྦེ་ཞབས་ཏོག་ཞུ་ནི་གི་དོན་ལས་ལྟག་པ་ལུ་བྱོན། ཏེ་ལྟག་པ་ལྷོདཔ་ད་ཏེ་དྲུང་འཚོ་གི་ཁ་ཐུག་ལས་ལོག་སྟེ་ཕར་ཏེ་JDR་ནང་ལུ་ཏེ་བྱོན་དགོ་ཟེར་ཡར་ལས་ཕར་ཏེ་བརྟག་ཞིབ་འབད་བ་ལེ་ཤ་ཅིག་ར་ཕར་ཚུར་སྦེ་འབདཝ་ད་ལུ་ཏེ་སྲོག་གི་ཞབས་ཏོག་ཞུ་ནི་ནང་ལུ་ཡང་ཏེ་ལེ་ཤ་ཅིག་ར་དཀའ་ངལ་ཐོན་མི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་འདི་ཚུ་འདི་ཏེ་ཡང་ཏེ་ལྟག་པ་ལུ་སྤོ་ཞིནམ་ལས་གཞན་མི་གི་མཐུན་རྐྱེན་འདི་ཚུ་ཡང་ག་ར་ཡར་ལུ་ཆ་ཚང་སྦེ་སྒྲིག་ཚུགས་པ་ཅིན་ག་དེ་སྦེ་འཚམ་ག་ཟེར། ཏེ་མ་པ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ཡར་ལུ་སྒྲིང་ཁྱིམ་སྟོངམ་སྦེ་ཏེ་གཞུང་གིས་བཞེས་ནི་འདི་གིས་ཡར་ཏེ་སྟབས་བདེ་ཏོག་ཡོད་ནི་འདི་གིས་ཡར་ལུ་སྤོ་ཡི་ཟེར་གོ་ཡི་ལགས། ཏེ་དེ་འབདཝ་ད་ཨ་ནི་བཟུམ་གྱི་སྒྲིང་ཁྱིམ་ཏེ་སྟབས་བདེ་ཏོག་འདི་ཐག་རིང་ས་ལུ་ཡང་ཡོདཔ་འོང་ལགས། ཏེ་ཨ་ནི་བཟུམ་ནང་ལུ་ཏེ་གཞུང་གི་ཁྱིམ་སྟོངམ་འདུག་ཟེར་ཕར་ལས་ཕར་སྤོ་བཞག་སྟེ་འབད་རུང་ར་ཏེ་ཞབས་ཏོག་ཞུ་མི་འདི་ཚུ་འདི་མ་པ་ཨིན་ནི་འདི་རིན་མེད་སྟོང་པ་སྦེ་གཞུང་གིས་གནང་བའི་སྒང་ལུ་ཏེ་ང་བཅས་མི་སེར་འདི་ཚུ་ལུ་ཁེ་ཕན་སྦོམ་སྦེ་ར་ཡོད་ལགས། ཏེ་གནངམ་དང་བཅས་པ་ལུ་ཏེ་སྤུས་ཚད་ཡོདཔ་ཅིག་ཏེ་ཁོང་ལུ་ཡང་དཀའ་སྡུག་མེདཔ་ཅིག་གནང་ནི་གི་ཐབས་ལམ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་ཏེ་རོགས་ཞབས་ཏོག་ཞུ་མི་འདི་ཚུ་ལུ་ཡང་ཏེ་དཀའ་ངལ་མི་འོང་ནི་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་འདི་ཚུ་ཡང་ད་ཅི་ང་ཞུ་དོ་བཟུམ་སྦེ་གཞན་མི་གི་འབྲེལ་བ་ཡོད་པའི་གི་ཞབས་ཏོག་འདི་ཚུ་ཡང་ཏེ་ཡར་ས་གོ་ཅིག་ནང་ལུ་ར་ག་ནེམ་སྤོ་ཚུགས་ནི་ཨིན་ན་དེ་འཕྲོ་ལས་ར་སྤོ་དགོ་མི་གི་འཆར་གཞི་ཅིག་ཡོད་ག་མེད་ག་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། འདི་གི་ལན་ཅིག་གསོ་བའི་བློན་པོ་གུ་ལུ་ཕུལ་ད་ལགས། ལགས་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་འབད་བ་ཅིན་ཏེ་ང་བཅས་ར་ཌེན་ཊལ་འདི་ཡར་སྤོཝ་ད་ལུ་ཏེ་རྒྱལ་རབས་ནང་ཚུད་པའི་གི་ཨི་ནི་ཤི་ཡེ་ཊིབ་ཅིག་ཨིན་ཟེར་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ཌེན་ཊལ་གྱི་ད་རེས་སོ་གི་སྨན་བཅོས་འདི་ག་ར་ཆ་ཚང་སྦེ་ས་གོ་གཅིག་ནང་ལས་ཐོབ་ཚུགས་ནི་གི་དམིགས་གཏད་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་དམིགས་གཏད་བསྐྱེད་དགོ་པའི་གི་འབྱུང་ཁུངས་ངོ་མ་འདི་ཏེ་ང་བཅས་ཀྱིས་ཨ་ནི་ཨོ་རལ་སར་ཝེ་ཅིག་འབད་ཡི་ལགས། ཀན་ཊི་རི་ནང་ལུ་རྒྱལ་ཁབ་ནང་ལུ་སོ་གི་སར་ཝེ་ཅིག་འབདཝ་ད་ལུ་ཨ་ལུ་ལོ་5་དང་6་གི་བར་ན་ལུ་ཨོ་རལ་ཀེ་རི་ཡར་ཟེར་སླབ་མས་ལགས། ཌེན་ཊལ་སོ་བུ་བ་ཟ་ཟཝ་འདི་འབད་བ་ཅིན་86%་དེ་ལྷགཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། མི་སྦོམ་ཤོས་ལོ་25་ལས་ཡར་ལྟག་འབད་བ་ཅིན་ཧ་ལམ་70%་དེ་ཅིག་འདུག་ལགས། ད་ཨ་ནི་འབད་བའི་སྒང་ལས་ད་ནཱ་ལས་ཕར་འགྱོ་བའི་སྒང་ལས་འདི་ཨ་ནི་གི་ཞབས་ཏོག་འདི་མངམ་མ་གཏོགས་ཅིག་ཉུང་སུ་མི་འགྱོ་ནི་མས་ལགས། ད་རེས་ང་བཅས་སློབ་གྲྭ་ནང་ལས་ཕར་བྱོན་རང་གི་ཁྱིམ་ནང་ར་འབད་རུང་ཨ་ལུ་འདི་ཚུ་ལུ་ཨིན་ཟེར་འབད་ཟེར་བལྟ་བ་ཅིན་ཨ་ལུ་མང་ཤོས་ཅིག་གདོང་ཁ་ལས་ཡར་སོ་མེད་ལགས། མང་ཤོས་ཅིག་མེད་ལགས། ད་ཨ་ནི་འབདཝ་ད་ནཱ་ལས་ཕར་འགྱོ་བ་ཅིན་ཏེ་ང་བཅས་ཀྱི་ཌེན་ཊལ་འདི་མི་ནང་ལུ་JDW་གི་མར་བེསི་མེནཊ་ཧོ་ཀ་ནང་ལུ་རུམ་རེ་རེ་གཉིས་གཉིས་གསུམ་གསུམ་སྦེ་བཙུགས་སྦེ་འབད་བ་གིས་འདི་ང་བཅས་ར་རྒྱལ་ཁབ་ལུ་ཕན་མི་ཐོགས་ནི་མས་ཟེར། ཌེན་ཊལ་འདི་ཡར་དྲག་གཏང་དགོ་པ་ཅིན་ང་བཅས་ཀྱིས་ཨིན་སི་ཊི་ཊིའུཊ་སྦེ་སྦོམ་སྦེ་ར་ཏེ་འཆར་གཞི་ཅིག་བརྩམས་ཏེ་གིས་སྦེ་འབད་དགོ་པས་ཟེརཝ་ད་ལུ་ཏེ་ང་བཅས་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་རུང་ཡར་གྱི་ས་གོ་འདི་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཡ་སྔོན་མ་འབད་བ་ཅིན་ཏེ་མང་ཤོས་ཀྱིས་མ་མཁྱེནམ་སྨོ། སྔོན་མ་འབད་བ་ཅིན་ང་བཅས་ཀྱི་ཀོ་བིཌ་གི་སྨན་ཁང་འདི་ཨིན་ལགས། ཌེན་ཊལ་གྱི་ཞབས་ཏོག་འདི་ལགས། ད་རེས་ཌེན་ཊལ་གྱི་ཡར་ལས་ཌེན་ཊལ་གྱི་མེ་ཌི་སིན་ཌེན་ཊལ་གྱི་གཤག་བཅོས་འབད་ནི་གི་ཌེན་ཊལ་གྱི་མེ་ཌི་སིན་དེ་ལས་སོ་སྲབ་རྐྱབ་ནི་གི་སོ་ནང་ལུ་ལྕགས་བཙུགས་ནི་གི་སོ་གསརཔ་བཙུགས་ནི་གི་སོ་གི་ནང་ལུ་ཧོ་ཀ་བསུབ་ནི་གི་ཞབས་ཏོག་འདི་ཚུ་ག་ར་ཆ་ཚང་སྦེ་ཡར་ལས་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་ཅིག་ཡར་ལས་ཐོབ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་མེག་སོ་ཕེ་ཤལ་སར་ཇ་རི་འདི་ཨོ་རལ་སར་ཇ་རི་འདི་ཡར་ལས་ཐོབ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་དེ་ཅིག་སྦེ་དོམ་གྱིས་ཟ་ཡང་ཨེག་སི་ཌེནཊ་འགྱོ་ཨ་ནི་ གཅིན་འདི་ག་ར་མེདཔ་འགྱོ་འབད་བ་ཅིན་ཏེ་སར་ཇི་རི་སྦོམ་སྦེ་རྐྱབ་དགོ་པས་ལགས། ཨ་ནི་སྦོམ་སྦེ་རྐྱབ་པའི་སྒང་ལས་སྨན་ཁང་སྦོམ་ནང་ར་རྐྱབ་དགོ། བི་ཀོཛ་རྐྱབ་ཚར་བའི་སྒང་ལས་ཡང་ཨའི་སི་ཡུ་ནང་འགྱོ་དགོ་པས། ཡང་མེ་ཌི་ཀལ་ཀེར་ཨིན་ཨེགསི་ཊེན་སིབ་སྦེ་དགོ་པས་ལགས། ད་ཨ་ནི་འབད་ནི་འདི་གིས་ཨ་ནི་གི་ཞབས་ཏོག་འདི་ཏེ་ང་བཅས་ཡར་བཙུགས་པ་ལུ་འོས་འབབ་མེད་ཟེར་ཞུ་ནི་སྦེ་ཨིན་ལགས། དེ་མེན་པ་ཅིན་སོ་འབལ་ནི་གི་སོ་སོ་ཕ་རྐྱབ་ནི་གི་སོ་ལྕགས་བཙུགས་ནི་གི་སོ་ཧོ་ཀ་བསུབ་ནི་གི་ཞབས་ཏོག་འདི་ཚུ་ག་ར་ཆ་ཚང་སྦེ་ཡར་ཐོབ་ཚུགསཔ་ལགས། ད་ཕན་པ་གཉིས་པ་འདི་ཞུ་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཌེན་ཊལ་ཨན་ཨེམ་པོལོའི་མེནཊ་ལགས། ཌེན་ཊལ་སོ་གི་ཌོག་ཊར་ལཱ་མེད་པར་མཇལ་སྒང་ལས་མར་པྲེཀ་ཊིསི་འབད་དེ་གི་ཡོད་ལགས། ང་བཅས་ར་ག་ར་གིས་མཁྱེན་ལགས། ད་ཨ་ནི་འདི་ཚུ་ལུ་ཡང་ང་བཅས་ཀྱིས་གོ་སྐབས་ཅིག་ཕུལ་ཚུགས་པས་ཟེར། ད་ང་སོ་ད་ལྟོ་སོ་དཀརཔོ་བཟོ་ནི་ཟེར་བ་ཅིན་འདི་གཞུང་གིས་མེད་པས་ལགས། དེ་འབདཝ་ལུ་རང་ཏི་རུ་སྤྲོད་སྦེ་སོ་དཀརཔོ་བཟོ་ནི་ཟེར་བ་ཅིན་ཏེ་ཨའི་གི་ས་གོ་ནང་ལས་ཏེ་ཏི་རུ་སྤྲོད་སྦེ་སོ་དཀརཔོ་བཟོ་ནི་ར་ཨིན་ལགས། སོ་དཀརཔོ་མེན་ཟེར་གསེར་གྱི་སོ་བཙུགས་རུང་བཙུགས་ནི་ཨིན་ལགས། ཨ་ནི་འབདཝ་ད་ལུ་ཁོང་ལུ་ལཱ་གི་གོ་སྐབས་ཅིག་ང་བཅས་ར་རྒྱལ་ཁབ་ནང་ར་སྡོད་དེ་གི་སྦེ་ཏེ་ང་བཅས་ཀྱིས་ཕུལ་ཚུགས་པས་ཟེར་ལགས། ཏེ་ང་བཅས་ཀྱིས་དྲོ་པ་བ་ཛ་9་ལས་བ་ཛ་3་ཚུན་ཚོད་ང་བཅས་ར་རྒྱལ་ཡོངས་ཀྱི་ནེ་ཤ་ནཱལ་སར་བིསི་འདི་ནེ་ཤ་ནཱལ་གྱི་ཕི་རི་འདི་སྦེ་དེ་ལས་རོགས་འདི་ནང་ལུ་འབད་དགོ་མནོ་མི་གི་སྤྲོ་བ་ཡོད་པ་ཅིན་ཏེ་འདི་ནང་ལས་ང་བཅས་ཀྱིས་ཨོ་པ་རེཊ་འབད་ནི་གི་སྦེ་ཏེ་ཨ་ནི་འཆར་གཞི་བརྩམས་ཏེ་གི་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་མཇུག་འདི་ད་ཅི་ནཱ་གསུངས་དེས་ལགས། ཞབས་ཏོག་མང་ཧེང་ཟོབ་ཅིག་ཏེ་གསོ་བའི་གི་བཙུགས་ནི་གི་འཆར་གཞི་ཡོད་ལགས། ད་ཨ་ནི་འབད་བའི་སྒང་ལས་རྒྱལ་ཡོངས་སྨན་ཁང་འདི་ས་གོ་གནམ་མེད་ས་མེད་མེད་ལགས། ད་ཨ་ནི་འབད་བའི་སྒང་ལས་ད་ཨ་ནི་ཌེན་ཊལ་ཧོལ་ཌི་པཱརཊ་མེནཊ་འདི་ཡར་ཐོན་ཡར་སོང་པ་ཅིན་ཏེ་མར་ནང་ལུ་རྗེས་འབྲེལ་ནང་ལུ་ཏེ་ང་བཅས་སར་བིསི་ཨེགསི་པེན་ཤཱན་གྱི་པོ་རོ་བི་ཤཱན་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་སྟབས་མ་བདེཝ་འདི་ཐོན་འོང་ལགས། ད་བརྒྱ་ཆ་ལས་བརྒྱ་ཆ་ག་ར་སེམས་དགའ་དགའ་ཟེར་བ་ཅིན་མི་དགའ་ལགས། ང་རའི་ཡིག་ཚང་ནང་ཡང་འོང་ཡི་ལགས། སྟབས་མ་བདེཝ་ཡོད་ཟེར་ཁོང་གསོ་བའི་གི་ལས་བྱེདཔ་ཌེན་ཊལ་ཚུ་ཚུ་གིས། ད་སྟབས་མ་བདེཝ་ག་ཅི་སྨོ་ཟེརཝ་ད་ང་བཅས་མར་བློན་པོ་ང་བཅས་ཨོ་ལ་ཁ་ལས་ཡར་སྟག་པ་ཚུན་ཚོད་འགྱོ་དགོ་པས་ཟེར། ཨ་ནི་སྦེ་འོང་ཡི་ལགས། ད་ཨ་ནི་གི་དཀའ་ངལ་འདི་སེལ་བའི་ཟེར་ཏེ་རྒྱལ་ཡོངས་ཀྱི་དམིགས་གཏད་འདི་བཞག་པ་ཅིན་ཏེ་རྒྱལ་ཁབ་ལུ་ཕན་མི་ཐོགས་ཟེར་ཞུ་ནི་སྦེ་ཨིན་ལགས། ད་ག་ར་གི་སྐྱིད་སྡུག་སེལ་ནི་འདི་ཁག་ཆེ་ལགས། དེ་འབདཝ་ལུ་རྒྱལ་ཡོངས་ཀྱི་དམིགས་གཏད་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བ་མངམ་སྦེ། ཨ་ནི་འབད་ནི་འདི་གིས་ཏེ་ད་རིས་ཡར་འདི་ང་བཅས་ཀྱི་ཌེན་ཊལ་གྱི་ཨིན་སི་ཊི་ཊིའུཊ་སྦེ་ར་རྐྱབ་ནི་གི་འཆར་གཞི་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ཅིག་སྦེ་ང་བཅས་དྲི་བ་ཁག་11་འདི་ཨ་ནི་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་སྦེ། དྲི་བ་མང་ར་མང་ཡི། ཨིན་རུང་ར་ཏེ་ད་གོ་སྐབས་ཕུལ་ད་མི་འདི་རུང་འཐུས་མི་ཡོངས་ཀྱིས་འདི་ནང་ལུ་དྲི་བ་གི་མཐོང་ཞིནམ་ལས་ཏེ་ད་དྲི་བ་འདི་བཏོག་དགོ་པས་ལོ་དྲི་བ་མང་པས་ལོ་ཟེར་འབད་བ་ཡང་ཨ་ཙི་ཅིག་ང་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ཏེ་ཤུལ་མ་གི་སྐོར་ཐེངས་ནང་ཨིནམ་འདྲཝ་ཅིག་འབད་བ་ཅིན་ཨ་ཙི་དྲི་དམ་སུ་ཅིག་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་འཐུས་མི་ཚུ་གིས་དྲི་བ་བཀོད་མི་ཨིན་རུང་ལན་ཕུལ་མི་ཨིན་རུང་ཏེ་དུས་ཚོད་ཁར་ཐུང་སུ་ཅིག་མ་པ་སྤྱིར་བཏང་གི་དྲི་བ་བཀོད་མི་གིས་ཏེ་སྐར་མ་3་ཐོབ་ལགས། ང་བཅས་ར་སྒྲིག་གཞི་དང་བསྟུན་པ་ཅིན་ཏེ་ལན་ཕུལ་མི་གིས་བདུན་ཐོབ་པས་ཟེར་ཞུ་ནི་སྦེ་ཨིན། ཏེ་མང་པོའི་གི་ལགས་ཨ་ཙི་ཅིག་མར་དྲི་བ་བཀོད་མི་འདི་སྐར་མ་2་དེ་ཅིག་ལན་ཕུལ་མི་འདི་གིས་ཏེ་ལྔ་དང་དྲུག་ཁམས་ཅིག་ཁར་ལུ་ཏེ་ཕུལ་ཚུགས་པ་ཅིན་དེ་ལས་ང་བཅས་ག་ར་གོ་སྐབས་ཕུལ་ཚུགས་ནི་མས་པ་ལགས། ཨ་ནི་ཅིག་ཐུགས་ཁར་བསྣམས་ཏེ་གི་སྦེ་མཛད་གནང་ཟེར་ཞུ་ནི་སྦེ་ཨིན། ལགས་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་སྦེ། དྲི་བཀོད་ཀྱི་ལས་རིམ་འདི་ལགས། དྲི་བ་མང་རུང་ར་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ད་ལྟོ་བམ་དྲི་བཀོད་ཟེར་ཞུ་ནི་སྦེ་ཨིན་ལགས།